ད་རིས་ང་གིས་ན་བུ་ལུ་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་གི་དོན་ཚན་མི་སྐྱེ་བ་ཅན། ཧེ་མ་ཡུལ་ཅིག་ནང་མི་སྤྱང་ཀ་ཅིག་ཡོདཔ་མས། ཁོ་གི་ཁྱིམ་གྱི་ལྟག་ལུ་ར་ལི་ཤིང་ཅིག་ཡོདཔ་མས། ནམ་ཅིག་འབདཝ་ད་ལི་ཤིང་འདི་རྡོག་མ་གནམ་མེད་ས་མེད་བཏགས་ཆི་ནུག། ལི་ལ་ལུ་ཅིག་ཁོ་ར་ཟ། ལ་ལུ་ཅིག་བཙོང་ད་རུང་དོ་རུང་ཤིང་གུ་ལི་ལེ་ཤ་ར་ལུས་ཏེ་ཡོདཔ་མས། ནམ་ཅིག་འབདཝ་ད་སྤྱ་ཚུ་འོང་སྦེ་ལི་ག་དེམ་ཅིག་ཟ་རུང་ཁོ་ར་ལྟདམོ་བལྟ་སྦེ་སྡོད་དེ་ཟ་བཅུག་བཅུགཔ་མས། དེ་ལས་སྤྱ་འདི་ཚུ་གིས་ཝའི་ང་བཅས་ཀྱིས་ཁོའི་ལི་ཟ་རུང་ག་ནི་ཡང་མི་སླབ་པས། ང་བཅས་ར་ལི་མ་རྫོགས་ཚུན་ཚོད་ཟ་གེ་སྨོ་ཟེར་སླབ་སྟེ་ལི་ག་ར་ཟ་བཏང་ད་ནུག། ཉིནམ་ཅིག་སྤྱང་ཀ་འདི་ཤུགས་སྦེ་ན་སྟེ་ལི་ཤིང་གི་རྩ་བར་ར་འགྱེལ་སོ་ནུག། དེ་སྒང་སྤྱ་འདི་ཚུ་འོང་སྟེ་གཅིག་གིས་གཅིག་ལུ་སླབ་སླབཔ་མས། ང་བཅས་ཀྱིས་ཁོ་གི་ལི་ག་ར་ཟ་ད་ཡི། ཁོ་ན་སྟེ་འགྱེལ་སྡོདཔ་ད་ང་བཅས་ལྟདམོ་བལྟ་སྟེ་སྡོད་པ་མི་བཏུབ། ང་བཅས་ག་ར་རུབ་སྟེ་ས་དགའ་ཏོག་ཏོ་ཅིག་ཁར་བསྐྱལ་བཞག་གེ་ཟེར་སླབ་ད་སྤྱ་ག་ར་གིས་བཏུབ་ཟེར་སླབ་སྟེ་མི་འདི་འབག་ཡར་སོ་ནུག། དེ་ལས་ཚལ་མ་སྦོམ་ཅིག་གི་སྦུག་ལུ་ལྷོདཔ་ད་སྤྱ་གཅིག་གིས་དངུལ་གྱི་བྱག་ཕུག་ནང་བསྐྱལ་བཞག་གེ་ཟེར་སླབ་ནུག། ཕར་དེ་ཅིག་ཁར་ལྷོདཔ་ད་གཅིག་གིས་གསེར་གྱི་བྱག་ཕུག་ནང་སྦ་གེ་ཟེར་སླབ་སྟེ་གསེར་གྱི་བྱག་ཕུག་ནང་བསྐྱལ་བཞག་སྦེ་སྤྱ་ཚུ་ལོག་ཡར་སོ་ནུག། ཨ་ཙི་ཙི་ཁ་ལས་སྤྱང་ཀ་འདི་ཡར་ལོང་སྟེ་བལྟཝ་ད་གསེར་གྱི་སྤ་ལྕོག་ཐང་མེདཔ་ཅིག་གི་སྦུག་ལུ་ལྷོད་ནུག་ཟེར་ཨིན་མས། དེ་སྒང་ཁོ་ར་གཟུགས་ནཝ་ཡང་སངས་ཏེ་གསེར་ག་དེམ་ཅིག་འབག་ཚུགས་ཚུགས་འབག་སྟེ་ལོག་ཁྱིམ་ནང་ཡར་སོ་ནུག། ཁྱིམ་ནང་ལྷོད་དེ་གསེར་ཚུ་བཙོངམ་ད་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཐོབ་སྟེ་སྤྱང་ཀ་འདི་ཕྱུགཔོ་ཡར་སོ་ནུག། ཉིནམ་ཅིག་འབདཝ་ད་ཁྱིམ་ཚང་མི་ཅིག་འོང་སྦེ་ཁྱོད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་ག་དེ་སྦེ་ཐོབ་ཅི་ཟེར་དྲིཝ་ད་སྤྱང་ཀ་འདི་གིས་གསེར་བཙོངས་ཏེ་ཐོབ་ཐོབཔ་ཨིན་ཟེར་སླབ་ནུག། གསེར་ག་ཏེ་ལས་ཐོབ་ཅི་ཟེར་དྲིཝ་ད་ཁོ་གིས་ཧེ་མ་གི་ལོ་རྒྱུས་ཚུ་ག་ར་ཚང་སྟེ་སླབ་ནུག། དེ་ལས་མི་འདི་གིས་ཡང་སྤྱང་ཀ་བཟུམ་སྦེ་དགོ་པས་ཟེར་མནོ་སྟེ་སྤྱ་ཚུ་ཁོ་གི་ལྡུམ་ར་ནང་འོང་སྟེ་ཚོད་བསྲེ་ཚུ་བཟའཝ་ད་མ་བདའ་བར་བཞག་ནུག། དེའི་ཤུལ་ལས་ཉིནམ་ཅིག་ཁོ་ཡང་ཚོད་བསྲེ་ལྡུམ་ར་ནང་འཛུལ་སྦེ་ཤི་སོ་བཟུམ་བཟོ་སྡོད་སྡོདཔ་མས། ཡུདཔ་ཅིག་ཁ་ལས་སྤྱ་ཚུ་འོང་སྟེ་ཁོ་ཡང་འཐུ་འབག་ཡར་སོ་ནུག། ནགས་ཚལ་སྦོམ་ཅིག་ནང་ལྷོདཔ་ད་སྤྱ་གཅིག་གིས་ཁོ་དངུལ་གྱི་བྱག་ཕུག་ནང་བསྐྱལ་བཞག་གེ་ཟེར་སླབ་ད་མི་འདི་གིས་ང་གསེར་གྱི་བྱག་ཕུག་ནང་བསྐྱལ་གནང་ཟེར་ཁ་ལས་ཐོན་ཡར་སོཔ་མས། དེ་ལས་སྤྱ་ཚུ་གིས་ཁོ་ན་ར་མ་ན་བའི་ཤོབ་རྐྱབ་མས་ཟེར་སླབ་སྟེ་ནགས་ཚལ་དེ་ནང་ར་བཀོ་བཞག་ད་ནུག། དེ་ལས་མི་འདི་ནགས་ཚལ་ནང་ལས་ལམ་འཚོལ་མ་ཐོབ་པར་འུ་སྡུག་ཐང་ཆད་དེ་ཚལ་མ་དེ་ནང་ར་ཤི་སོ་ནུག། དེ་ལས་ཚུར་སྐྱེ་བ་ཅན་གྱིས་མ་གཏོགས་རེ་བ་ཅན་གྱིས་མི་ཐོབ་ཟེར་བའི་དཔྱེ་གཏམ་འདི་ཐོན་ནུག་གོ། ལའིཀ་ཅིག་ཤེར་ཅིག་ཏེ་ན་བུ་གི་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་ཟེར་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།